མཧཱ་ཀཱ་ཡ་སམ་རིདྡྷི། 100, 50, 40, 30, 20, 10. Stall, stall. 50, 40, 30, 20, 10. ད་རིས་རྩིས་སྲུང་ག་ཅི་གི་དོན་ཨིན་ན་ལགས། ད་རིས་འདི་ག་ཅི་སྦེ་གེ་དར་འབད་ཡི་ཟེར་སླབ་པ་ཅིན་ང་བཅས་ར་གི་ཨིང་ལེནཌ་ལས་ལོ་ཧ་ལམ་ཡར་སོང་ཨང་ཀལ་ནཱ་ཁྲིད་ལོ་རེ་ནང་ཚར་རེ་གཉིས་རེ་ཡོད་པས། ཏེ་ཨ་ནི་གི་གེ་དར་ཅིག་སྦེ་ཏེ་ལཱནཆ་ཅིག་ཟ་ནི་ལགས། སྤུན་ཆ་འདི་ཚུ་ག་ར་འཛོམས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ཧང་ཏེ་ཅ་ཡ་ཡུ་ཊུབ་གུ་མིང་ཤོ། སབ་སི་ཀརའིབ་བལྟ་བ་ཡོད་ག་མེད་ལགས། མ་ཧཱ་ཀཱ་ཡ་སམ་རི་དྷི། ཨ་ལ་མ་ཡོད་མ། མ་ཧཱ་ཀཱ་ཡ་སམ་རི་དྷི། ཏེ་ཨ་ནི་ཡུ་ཊུབ་ཕོ་ལོ་འབད་གནང་ཟེར་ཞུ་ནི་ཨིན་ལགས། ཏེ་ངེ་གི་ཕོ་ལོ་འབད་གནང་ཟེར་ཞུ་ནི་ཨིན་ལགས། ད་རིས་ང་བཅས་ནཱ་འཛོམས་དགོ་མི་གི་རྒྱུ་མཚན་ངོ་མ་ར་ཏེ་ང་བཅས་ར་གི་སྤུན་ཆ་ཅིག་ཏེ་ཕར་རྒྱ་མཚོ་ཕར་ཁ་ལས་ཏེ་ད་ཕར་ཕྱིའི་རྒྱལ་ཁབ་ལུ་ཁོ་ཧེ་མ་ལས་ར་ཕར་ཏེ་གཉེན་ཕར་ལས་ར་བསྡོམས་ཏེ་གི་སྦེ་ཏེ་ཕར་ཨིང་ལེནཌ་ཟེར་མི་རྒྱལ་ཁབ་ནང་ལུ་ཏེ་ཕར་ར་གཞིས་ཆགས་ཏེ་གི་སྦེ་ཏེ་ད་ཨ་ལུ་འདི་ཚུ་ཡང་སྦོམ་འགྱོ་སྦེ་ག་ར་ཏེ་ད་ལོ་ན་ཚ་ཡང་ཧ་ལམ་ཅིག་ཡར་སོ་ཡི། ཏེ་ད་ལོ་མང་རབས་ཅིག་གི་རྒྱབ་ཁ་ལས་ཁོ་ནཱ་ང་བཅས་ར་འབྲུག་རྒྱལ་ཁབ་ལུ་ཁོ་ར་གི་རྒྱལ་ཁབ་ནང་ལོག་འོང་སྟེ་གི་སྦེ་སྤུན་ཆ་འདི་ཚུ་ག་ར་ཕྱད་པར་འོངམ་ད་ལུ་ཏེ་ང་བཅས་ད་རིས་འཛོམས་མི་འདི་ཏེ་འདི་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་སྦེ་ཨིན། ཏེ་ད་རིས་ཏེ་ང་བཅས་ར་ག་ར་ནཱ་འཛོམས་ཚུགས་མི་འདི་ལུ་མ་པ་ང་བཅས་ར་བཟའ་ཚང་སྤུན་འདི་ཚུ་འདི་ག་ར་ཚངམ་སྦེ་མི་འདི་འབད་དེ་འབད་རུང་ར་ཚངམ་སྦེ་ཡོད་དོ་བཟུམ་སྦེ་ར་ཏེ་རོགས་ཐག་རིང་ས་གི་འདི་ཚུ་ཡང་ཏེ་བརྒྱུད་འཕྲིན་གྱི་ཐོག་ལས་ལ་ལུ་ཏེ་ཅེཊ་གི་ཐོག་ལས་སྦེ་ཏེ་ག་ར་གིས་ཏེ་བློ་འདི་ཚུ་མ་བཏུབ་བཏུབ་སྦེ་སླབ་སྟེ་ང་བཅས་ར་ཏེ་ཕྱད་དགོ་མི་ཕྱད། ཏེ་ཁོ་ར་ཕར་ཕྱི་རྒྱལ་ཁབ་ཀྱི་སྤུན་ཆ་འདི་ཡང་ཏེ་ནཱ་འོང་ཞིནམ་ལས་འདི་གི་ནངས་པ་ལས་ར་རོགས་ཏེ་མར་བསམ་རྩེ་སྒོམ་ཏོག་ཕུན་ཚོགས་གླིང་དེ་ལས་དབང་འདུས་དགེ་ལེགས་ཕུག་ལས་ཕར་འགྱོ་སྦེ་ང་བཅས་ར་འབྲུག་རྒྱལ་ཁབ་ནང་སྤུན་ཆ་ཡོད་ས་ཅིག་དང་གཅིག་ཁར་ག་ར་ཕྱད་དེ་གི་སྦེ་ཏེ་རོགས་ཁོ་ར་ཡང་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་སྦེ་ཨིན། ཏེ་ད་རིས་འབདཝ་ད་ཏེ་ནཱ་ཐིམ་ཕུག་ལུ་ངེའི་བུམོ་གི་ཁྱིམ་ནང་ལུ་ངེའི་བུམོ་ཚེ་རིང་དབྱངས་སྐྱིད་ཀྱི་ཁྱིམ་ནང་ལུ་སྦེ་ཏེ་ད་ལྟོ་ང་བཅས་ནཱ་འཛོམས་མི་ག་ར་ཡོད། ཏེ་ནཱ་ཁྱོད་ར་ད་ལྟོ་ནཱ་ཏེ་དྲི་བ་བཀོད་མི་དང་དེ་ལས་པར་བཏབ་མི་ཡང་ཏེ་ཁྱོད་ར་ཡང་ང་བཅས་ཀྱི་སྤུན་ཆ་ཅིག་ཨིན། ཏེ་ཨ་ནི་འབདཝ་ད་ག་ར་འཛོམས་ཚུགས་མི་འདི་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཕར་འབད་དེ་འབད་རུང་ང་བཅས་ར་ཏེ་ལུས་ལུ་ན་ཚ་མེད་པར་སེམས་ལུ་སྡུག་བསྔལ་མེད་པར་ཏེ་ལེགས་ཤོམ་སྦེ་དགའ་བ་དང་སྐྱིད་པ་གི་ཐོག་ལས་ཏེ་འཛོམས་ཚུགས་ནི་གི་ཏེ་སྨོན་ལམ་ང་ར་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। One and a half. शर्मा गई मैं, हाय हाय। Two. Two and a half. अरे, शर्मा गई। हिंदुस्तानी लड़कियां कितनी अच्छी होती हैं। སྐུ་གཟུགས་བཟང་པོ། ཏེ་ད་རིས་ག་ཅི་ཏེ་རྟེན་འབྲེལ་བཟང་པོའི་གི་ཉིནམ་འདི་ཁར་ལུ་ང་བཅས་སྤུན་ཆ་ག་ར་གཅིག་ཁར་འཛོམས་ཚུགས་མི་འདི་ནཱ་གིས་འབད་བ་ཅིན་ཐུགས་བསམ་ག་དེ་སྦེ་བཞེས་དོ་ལགས། प्यारी समझ गई। ཐུགས་བསམ་ཟེར་རུང་ག་ཅི་འོང་ནི་དེ་ལགས། ད་ཅིན་ག་ཅི་ཨིན་རུང་ད་རང་རང་སོ་གི་ད་རྫོང་ཁ་འདི་ད་ལའིཕ་ལུ་ག་ཅི་ལོ། རང་རང་སོ་གི་ལའིཕ། མི་ཚེ། མི་ཚེ། མ་གི་ཧང་ཏེ་ནི་ཤེས་གོ། རང་རང་སོ་གི་ལའིཕ་མིགསི་སྦེ་སླབ་དོ། བཏུབ་བཏུབ། མིགསི་སྦེ། ད་ག་ཅི་མནོ་བསམ་བཏངམ་མས་སླབ་པ་ཅིན་ཞུ་བ་ཅིན་ད་རང་རང་སོ་གི་ལའིཕ་ནང་བི་ཟི་སྦེ་སྡོད་པའི་ག་ར་རང་རང་སོ་སོ་གི་ལའིཕ་ནང་བི་ཟི་སྦེ་སྡོད་པའི་ཏེ་ད་རིས་དེ་ཚུ་ཨ་ནི་བཟུམ་ཅིག་ནང་ག་ར་འཛོམས་ཚུགསཔ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། དེ་མེན་པ་ཅིན་འདི་གནམ་མེད་ས་མེད་ལཱ་ཁག་འདུག་ལགས། ཅིག་ཅིག་བྱེད་ནི་གི་དེ་ལས་ཀོལ་ནང་ཡང་ཚིག་འདི་གུ་ལས་བྱེད་མི་ཚུགས་པས། ཏེ་ད་རིས་དེ་ཚུ་ཨ་ནི་བཟུམ་ཅིག་ནང་ག་ར་གཅིག་ཁར་འཛོམས་པའི་གནམ་མེད་ས་མེད་སེམས་དགའ་ཡི། ཏེ་ལོག་ཤུལ་ལས་ཡང་ཨ་ནི་བཟུམ་སྦེ་ར་ཁྱོད་ཚུ་ནང་གི་རེ་བ་དང་སྨོན་ལམ་བཏབ་དོ་ཟེར་ཞུ་ནི་ཨིན། ད་རེས་ནངས་པ་ནཱ་གིས་ཕྱག་ལཱ་ག་ཅི་ར་མཛད་དོ་ལགས། ད་ད་རེས་ནངས་པ་འདི་ལཱ་ཟེར་རུང་ག་ནི་མེད་ལགས། ཨ་ལོ་གཉིས་ལྟ་སྦེ་སྡོད་དོ་ཟེར་ཞུ་ནི་ཨིན། ཏེ་གཞན་མི་ལཱ་འདི་ད་ལྟོ་འདི་ག་ནི་ཡང་འབད་མི་ཚུགས་པས་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ།